དེ་ལས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་དེ་གི་སྐབས་ལུ་ད་སྤྱི་ལོ་འབད་བ་ཅིན་1646ཚུན་ཚོད་ཀྱི་ནང་འཁོད་ནང་ལུ་ད་སྤྱི་ལོ་1616ལས་འགོ་བཙུགས་ཏེ་གི་སྦེ་ཏེ་སྤྱི་ལོ་1646ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ར་ནཱ་གཙོ་བོ་ཏེ་དཔལ་འབྲུག་པའི་གི་ཆོས་སྲིད་ཀྱི་བསྟན་པ་གཞི་མ་འདི་ཏེ་ནཱ་ལུ་ཤར་ནུབ་གུང་གསུམ་ཟེར་ཤར་ཝང་སྤ་གསུམ་ཟེར་སླབ་ཨིན་པས། ཏེ་ཨ་ནཱ་ལུ་ཏེ་ད་ཕར་ཤར་དབང་འདུས་ཕོ་བྲང་གི་ཁ་ཐུག་ལས་ཕར་ཤར་དར་རྒྱས། ཏེ་ནུབ་ལུ་འབད་བ་ཅིན་ཕར་སྤ་རོ་དང་ཧཱ་ཕར་ལས་མར། ཏེ་ནཱ་གུང་ཟེར་བའི་སྐབས་སུ་ལུ་གུང་ལུ་འབད་བ་ཅིན་ཐེད་ཐིམ་གཉིས་ཀྱི་ཏེ་ཝང་ཚོ་ཆེན་བརྒྱད་ཀྱིས་གཙོས་ཏེ་གི་སྦེ་ཏེ་ཨ་ནཱ་ལུ་ཏེ་ད་གཙོ་བོ་ང་བཅས་ར་ཏེ་དང་པ་ར་གདན་ས་ལྕགས་རི་རྡོ་རྗེ་གདན། དེ་ལས་སེམས་རྟོགས་ཁ་གི་རྫོང་། ཏེ་ལྷག་པར་དུ་ཏེ་སྤུ་ན་ཁ་ཏེ་བདེ་ཆེན་ཕོ་བྲང་ཏེ་དབང་འདུས་ཕོ་བྲང་ཏེ་ཨ་ནི་ཁམས་གསུམ་དབང་དུ་འདུས་པའི་གི་རྫོང་གཞི་འདི་ཚུ་ཏེ་ག་ར་རིམ་པ་བཞིན་དུ་བཏབ། ཏེ་དེ་ནང་ལུ་ཏེ་རྫོང་དཔོན་དང་གཉེར་པ་ལས་འཛིན་པ་འདི་ཚུ་ཡང་ག་ར་བསྐོས་སྦེ་སྦེ་ཏེ་ཆ་མཉམ་ང་བཅས་ར་ནཱ་ད་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཏེ་ད་དཔལ་ལྡན་འབྲུག་པའི་གི་བསྟན་པ་འདི་གཞི་འགྱམ་ཏེ་སྒྲིང་སྒྲི་སྦེ་བཙུགས་ཏེ་གི་སྦེ་གནང་ཚར་ནུག་ལགས། ཏེ་ཡང་བོད་ཀྱི་དབང་དུ་བཏང་བ་ཅིན་ཧེ་མ་བོད་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་འདི་ཚུ་གིས་དབང་མི་གི་ཏེ་གདན་ས་ར་ལུང་དང་འབྲུག་བྱང་ཆུབ་གླིང་ཏེ་ཀློང་རྡོལ་ལ་སོགས་པ་ད་འབྲུག་པའི་གི་མ་དགོན་ཡན་ལག་གི་དགོན་ལ་སོགས་པ་ལེ་ཤ་ཅིག་ཡོད་དེ་འབད་ས་ཅིག་རུང་དེ་ལས་ཏེ་ཧེ་མ་སྡེ་སྲིད་གཙང་པ་དང་གཅིག་ཁར་གྱི་སྟབས་མ་བདེཝ་དེ་གི་ཤུལ་ཤུལ་དེ་ལས་རོགས་བོད་གཞུང་ཏེ་དགའ་ལྡན་ཕོ་བྲང་གི་དབང་དེ་འོངམ་ད་ལུ་སྤྱི་ལོ་1642ལས་ཏེ་བོད་གཞུང་དགའ་ལྡན་ཕོ་བྲང་པའི་གི་ཕྱག་ལུ་ཚུད་དེ་འོངམ་ད་ལུ་ཏེ་ཡར་གྱི་འདི་ཚུ་ཡང་ཆ་མཉམ་ར་ཏེ་སྟབས་མ་བདེ་ཁག་ཁ་ཐལ། ཏེ་ཡར་གྱི་བླ་ཚབ་དང་འདི་ཚུ་ཡང་ཆ་མཉམ་རིམ་པ་བཞིན་དུ་ཡར་ལས་མར་ནཱ་འོང་སྦེ་སྦེ། ད་ཨ་ནི་ལས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཆབ་སྲིད་རྒྱ་ཆེ་ཏོག་ཏོ་སྦེ་ཏེ་བཏང་ནི་གི་དོན་དག་ལུ་དེ་ལས་ཕར་ད་དེ་གི་སྐབས་སུ་ལུ་ང་བཅས་ར་ནཱ་ཤར་ནུབ་གུང་གསུམ་ཟེར་བའི་སྐབས་སུ་ལུ་ཏེ་ཤར་དར་རྒྱས་ཝང་ཚོ་ཆེན་བརྒྱད་བར་སྐོར་ཚོ་དྲུག་ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཧཱ་ལུང་བྱེའུ་བཞི་སྨོ། ད་ཨ་ནི་སྦེ་ཏེ་ཡོདཔ་མ་གཏོགས་ཅིག་པོ་ད་དཔལ་ལས་ཀྱི་ལ་ཕར་བཅད་དེ་གི་སྦེ་ཏེ་ད་ལྟོ་ག་ནི་ཡང་མཛད་མ་ཚུགས་པར་འདུག་པ་ལགས། ད་ཨ་ནི་སྦེ་འབད་འབདཝ་ལས་ད་དཔལ་ལས་ཀྱི་ལ་ཕར་བཅད་དེ་གི་སྦེ་ཏེ་རིམ་པ་བཞིན་དུ་ང་བཅས་ར་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ད་རིམ་པ་བཞིན་དུ་དར་ཁྱབ་བཏང་ནི་གི་ཏེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཨ་ནི་ག་ལས་དེ་ལས་ཏེ་ཕར་བསྟན་པ་དར་ཁྱབ་བཏང་ནི་གི་ཐུགས་བཞེད་འདི་ཨ་ནི་གུ་གནང་གནངམ་ཨིན་པས། ཏེ་ཧེ་མ་ང་བཅས་ར་ནཱ་གི་བྱིའུ་ར་མ་ཆོག་པར་ཏེ་ད་ང་བཅས་ར་ནཱ་ནང་འཁོད་ནང་ལས་བླ་མ་ཁག་ལྔ་ཡི་གི་བརྒྱུད་པ་དེ་བཟུམ་སྦེ་ཕྱི་བླ་མ་ཏེ་དང་ཧེ་མ་སྡེ་སྲིད་ཏེ་དམངས་ཀྱི་ག་ཅི་ལོ་སྡེ་སྲིད་གཙང་པའི་གི་དམངས་དེ་གི་ཤུལ་ཤུལ་བདའ་སྟེ་ཏེ་ང་བཅས་ར་རི་བོ་དགེ་ལྡན་པའི་གི་དམངས་འདི་ཚུ་གིས་དགའཝ་སྐྱིདཔ་མེད། ཏེ་ང་བཅས་ར་ནཱ་གི་འབྲུག་ད་ཤར་ནུབ་གུང་གསུམ་ཏེ་ད་ཤར་ཝང་སྤ་གསུམ་གྱི་ཁ་ཐུག་གི་ད་མི་སེར་འདི་ཚུ་འབད་ས་ཅིག་རུང་ཡང་ཏེ་ཧེ་མ་ལས་རོགས་བླམ་ལྷ་པ་གནས་རྙིང་པ་དེ་བཟུམ་སྦེ་དགེ་ལྡན་ཤིང་རྟ་པ་ཏེ་ཤངས་འབའ་ར་བ་ལྕགས་ཟམ་པ་ལ་སོགས་པའི་གི་བླ་མ་ཁག་ལྔ་ཡི་གི་སྦྱིན་བདག་ལེ་ཤ་ཅིག་འབདཝ་ད་ལུ་ཏེ་ཆ་མཉམ་གཅིག་སྒྲིལ་ཏེ་བཟོ་ཚུགས་ཚུགས་ནང་འཁོད་ལུ་གནམ་མེད་ས་མེད་ཀྱི་ལཱ་ཁག་རྐྱབ་ནུག་པ་ལགས། ད་ཨ་ནི་སྦེ་འབད་འབད་འབད་དེ་ལས་འབད་ཏེ་ད་རིམ་པ་བཞིན་དུ་ནཱ་ལས་ཕར་ཏེ་དར་ཁྱབ་བཏང་ནི་གི་དོན་དག་ལུ་ཏེ་དེ་ཚུ་ཏེ་ད་ཐུགས་བཞེད་གནང་སྟེ་གི་སྦེ་ད་དེ་གི་ཏེ་ད་ལུང་བསྟན་འདི་ངོ་མ་འདི་འབད་བ་ཅིན་ཏེ་ད་ག་ཅི་ལོ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ད་ཕར་ཤར་ཕྱོགས་ཀྱི་ཁ་ཐུག་ལུ་མ་བྱོན་མས། ཏེ་སྤྱིར་བཏང་གི་ཧེ་མ་ལས་ར་ཏེ་ཕར་ཤར་ཕྱོགས་ཀྱི་ཁ་ཐུག་ལུ་ང་བཅས་ར་བཀའ་བརྒྱུད་དཔལ་ལྡན་འབྲུག་པའི་གི་བླ་མ་གོངམ་འདི་ཚུ་གི་ཏེ་གདན་ས་ལེ་ཤ་ཅིག་ར་འདུག། ཏེ་བུམ་ཐང་ལུ་འབད་བ་ཅིན་ཆོས་གྲྭ་ལོ། ཏེ་ཨུ་ར་ལུ་འབད་བ་ཅིན་དགེ་ལྡན་ལོ། བྱ་དཀར་ལུ་འབད་བ་ཅིན་ཏེ་དེ་བཟུམ་སྦེ་བུམ་ཐང་བྱ་དཀར་རྫོང་ཏེ་ཡོངས་འཛིན་ངག་གི་དབང་ཕྱུག་གི་བུམ་ཐང་བྱ་དཀར། ཏེ་ཀུར་སྟོད་ལུ་འབད་བ་ཅིན་ཐེག་ཆེན་རྩེ་ལོ། དེ་བཟུམ་སྦེ་བུམ་ཐང་མཆོད་རྟེན་སྙིང་པོ་ལོ། གཞོང་སྒར་ལུ་ཏེ་ཡོངས་གླིང་དགོན་པ་ལོ། ད་ཨ་ནི་འདི་ཚུ་སྒྲུབ་སྡེ་ལེ་ཤ་ཅིག་ཡོད་ནི་འདི་གིས་ཧེ་མ་ལས་ར་ཏེ་བོད་ལས་མར་ཏེ་ར་ལུང་གི་ཁ་ཐུག་ལས་ང་བཅས་ར་ཏེ་མོན་སྒྲུབ་སྡེ་སྤྱི་བླ་ཟེར་ཧེ་མ་དཔལ་ལྡན་འབྲུག་པའི་གི་རྒྱལ་ཁབ་སྦེ་ཏེ་མ་ཚུ་གིས་ཧེ་མ་ལས་དེ་སྦེ་ཏེ་བཏང་སྟེ་གི་ཏེ་གནང་ཚུལ་ཏེ་དེ་སྦེ་ར་འདུག་ནུག། ཏེ་ཨིན་རུང་འབད་ས་ཅིག་རུང་དེ་གི་སྐབས་ལུ་ཏེ་སྒྲུབ་སྡེ་གི་ཏེ་བླམ་འདི་མ་གཏོགས་ཅིག་རྒྱལ་ཁབ་དབང་བསྒྱུར་གྱི་དཔོན་སྦེ་མེན་པས། ཏེ་ཨ་ནི་ལས་བརྟེན་ཏེ་གི་སྦེ་ད་ནཱ་ལས་མར་ཏེ་ང་བཅས་ཀྱི་འབྲུག་ལུགས་ཀྱི་ཆོས་སྲིད་འདི་ཏེ་དཀར་པོ་ཡུག་འཇམ་སྦེ་ཡུག་གཅིག་སྦེ་བཏང་ནི་གི་དོན་དག་ལུ་ཏེ་ཐུགས་བཞེད་གནང་ཞིནམ་ལས་ཏེ་ད་ཀྲོང་གསར་གྱི་ཏེ་ད་ཆོས་རྩེ་དཔོན་སློབ་ཨིན་པས་སྨོ་ལགས། ད་ཨ་ནི་གི་དཔོན་སློབ་དང་པ་ཏེ་མི་འགྱུར་བརྟན་པ། ད་ཆོས་རྒྱལ་མི་འགྱུར་བརྟན་པ་ཟེར་མི་འདི་ཁོང་ར་ཕར་ཏེ་རོགས་ཀྲོང་གསར་གྱི་རྫོང་གི་ཁ་ཐུག་ལས་ཕར་འབད་བ་ཅིན་བཞུགས་གྲལ་ཅིག་འབད་རུང་ཏེ་ཆོས་རྒྱལ་མི་འགྱུར་བརྟན་པ་གི་ཏེ་སྐུ་འདྲ་གི་སྐུ་མདུན་སྦེ་ཏེ་དེ་སྦེ་འབད་དགོ་པས། ཏེ་ཕར་ལུ་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་ངོ་མ་བྱོན་པ་ཅིན་ཏེ་ཁོ་གི་སྐུ་ཚབ་སྦེ་ཏེ་རྒྱལ་ཚབ་བཟུམ་ཅིག་སྦེ་ཏེ་ཆོས་རྒྱལ་མི་འགྱུར་བརྟན་པ་ཨིན་མས། ད་ཨ་ནི་ཧེ་མ་མ་པ་ཁོ་ར་འཁྲུངས་ཡུལ་འདི་བོད་ལས་ཨིན་མས། བོད་སྨིན་ཁུད་ཟེར་མི་ནང་ལས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོ་ཧེ་མ་ཏེ་ཕར་ཤར་དར་རྒྱས་དགོན་པ་གི་དེ་ལས་སྒྲུབ་སྡེ་གི་བླམ་སྦེ་བཞུགས་བཞུགསཔ་མས་པ། དགེ་སློང་དམ་ཆོས་ལྷུན་གྲུབ་ཟེར། དཔལ་ངག་དབང་གྲགས་པའི་གི་གདན་ས་ཤར་དར་རྒྱས་དགོན་པ་གི་བླམ་སྦེ་བཞུགས་བཞུགསཔ་ཨིན་པས། ད་ཨ་ནི་ལས་སྦེ་ཏེ་ལོག་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་འབྲུག་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་གི་སྐབས་ལུ་ཁོ་ཡང་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་འདྲིས་བཞུགས་ཏེ་ཡོད་ནི་འདི་གིས་ཏེ་དེ་ནང་ལུ་རོགས་ངག་ཡེ་ཤུགས་ཅིག་ཏེ་མཁྱེན་རབ་ཀྱི་རྩལ་འབད་ས་ཅིག་རུང་ཡང་གཞན་དང་མ་འདྲཝ། དཔལ་ལྡན་འབྲུག་པའི་གི་བསྟན་པ་ལུ་ལྷག་བསམ་འབད་ས་ཅིག་རུང་ཡང་ཏེ་གཞན་དང་མ་འདྲཝ་སྦེ་ཡོདཔ་ལས་བརྟེན་ཏེ་ད་ཤར་ཕྱོགས་ཀྱི་གདུལ་བྱ་སྐྱོང་ནི་གི་ལུང་བསྟན་འདི་ཏེ་ད་ཁོ་ལུ་ཡོདཔ་དཔལ་འབྲུག་པ་རིན་པོ་ཆེ་གིས་གཟིགས་ཞིནམ་ལས་དེ་ལས་ཁོ་ཏེ་ཀུན་ནོར་བདེ་ཆེན་ལྷུན་གྲུབ་ཟེར་ཏེ་ད་ཆོས་རྒྱལ་མི་འགྱུར་བརྟན་པ་འདི་ཏེ་ཀྲོང་གསར་གྱི་སྤྱི་བླ་སྦེ་ད་ཕྱོགས་ཀྱི་སྤྱི་བླ་རྣམ་གསུམ་ཟེརཝ་ད་ལུ་ཏེ་གཅིག་ཀྲོང་གསར་ཨིན། གཅིག་དར་དཀར་ན་ཨིན། གཅིག་སྤ་རོ་གི་སྦེ་དོ་བ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ཀྲོང་གསར་གྱི་སྤྱི་བླ་སྦེ་བསྐོ་བཞག་གནང་སྦེ་དེ་ལས་སྦེ་ཁོ་གིས་སྦེ་རིམ་པ་བཞིན་དུ་ཏེ་དང་པ་ར་ཏེ་ང་བཅས་ར་ཕར་མང་སྡེ་ཚོ་བཞི་ཏེ་དབང་དུ་བསྡུས་ཏེ་གི་སྦེ་ཏེ་ད་ཧེ་མ་ཡོངས་འཛིན་ངག་གི་དབང་ཕྱུག་གི་སྒྲུབ་ཁང་ཏེ་ཡོད་ས་ལུ་ཀྲོང་གསར་ཏེ་ཧེ་མ་ཆོས་རྩེ་ཟེརཝ་མས་སྨོ། ད་ཨ་ནཱ་ལུ་ཏེ་མང་སྡེ་ལུང་པ་ཕལ་ཆེར་ཏེ་ཆ་མཉམ་དབང་དུ་བསྡུ་ཞིནམ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་བཀའ་ལྟར་དུ་སྦེ་དེ་ལས་ཏེ་ཁོ་གིས་ཕར་གྱི་ཏེ་ད་གདུལ་བྱ་འདི་ཚུ་ཆ་མཉམ་ར་ད་ནཱ་མང་སྡེ་ཚོ་བཞི་འདི་མས་པ། ཨ་ནི་འདི་ཚུ་དབང་ལུ་བསྡུ། དེ་ཁར་ལུ་ཕར་བུམ་ཐང་ལས་ཕར་རོགས་རང་རང་སོ་སོ་གི་ཏེ་བུམ་ཐང་ཆོས་འཁོར་སྡེབ་ལོ་ཨུ་ར་གདུང་ལོ་ཟེར་ལེ་ཤ་ཅིག་འདུག་པ། ཏེ་དེ་ཚུ་གི་དབང་བསྡུས་ཏེ་གི་སྦེ་ཏེ་གནམ་མེད་ས་མེད་ཅིག་གིས་ང་བཅས་ཀྱི་དཔལ་ལྡན་འབྲུག་པའི་གི་ག་ནི་ཡང་དར་ཁྱབ་བྱུང་མ་ཚུགས་པས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ཆོས་རྒྱལ་མི་འགྱུར་བརྟན་པ་གིས་དང་པ་ར་ཆོས་རྩེ་གི་དཔོན་སློབ་འབད། དེ་ལས་སྦེ་མང་སྡེ་ཚོ་བཞི་ཆ་མཉམ་ར་དབང་དུ་བསྡུ། དེ་ནང་ལུ་ཧེ་མ་ཏེ་ད་ང་བཅས་ར་ཡོངས་འཛིན་ངག་གི་དབང་ཕྱུག་གི་ཏེ་སྒྲུབ་སྡེ་ཡོད་ས་ལུ་ཏེ་ཁོ་གིས་ཆོས་རྩེ་ཏེ་ཀྲོང་གསར་གྱི་རྫོང་འདི་བཞེངས་བཞེངསམ་ཨིན་པས། ད་ཨ་ནི་ལས་སྦེ་འབད་ཞིནམ་ལས་ཏེ་ད་ཁོ་ར་འཁྲུངས་ཡུལ་འདི་ངོ་མ་འབད་བ་ཅིན་ཡར་བོད་ཡུལ་སྨིན་ཁྱུད་ལས་འབད་ནི་འདི་གིས་ཏེ་ལོག་ཤུལ་ཤུལ་ལུ་ཁོ་སྡེ་སྲིད་ཏེ་ཁྲི་རབས་གསུམ་པ་ཡང་ཁོ་གིས་མཛད་ཅི་སྨོ། ད་ཨ་ནི་འབདཝ་ད་ལུ་སྡེ་སྲིད་ཀྱི་ཁྲི་ལུ་བཞུགས་པའི་གི་སྐབས་ལུ་སྡེ་སྲིད་འདི་འབད་བ་ཅིན་སྤྱི་ལོ་1667་ལས་ཏེ་ཁོ་སྡེ་སྲིད་ཀྱི་གོ་གནས་ལུ་བྱོནམ་ཨིན་པས། ད་ཨ་ནི་གི་སྐབས་ལས་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཁོ་གིས་གནམ་མེད་ས་མེད་དབུ་ལྷ་སྦེ་བཀུར། ད་ཨ་ནི་སྦེ་མཛད། ཏེ་ད་ང་བཅས་ར་རྒྱལ་བའི་སྲས་པོ་བསྟན་འཛིན་རབ་རྒྱས་ཁྲི་ནས་ཨ་ནེམ་ཅིག་མཐའ་རྒྱས་ཚུགས་མི་འདི་ཏེ་ང་བཅས་ར་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གི་ཏེ་རྒྱབ་ཐག་ལས་བརྟེན་ཏེ་ཨིན་ཟེར་མས་པ། དེ་གིས་མ་ཚད་ཏེ་ཁོ་རའི་གི་བླམ་དང་གཉིས་འབྲེལ་ཏེ་གི་སྦེ་ང་བཅས་ར་ཏེ་ཕར་བོད་ཁ་བྲག་དཀར་པོ་གདན་ས་བཅགས་མི་ཏེ་གྲུབ་ཐོབ་སྨོ་བསམ་གཏན་ག་ཅི་ལོ། ངག་དབང་བསམ་གཏན་ད་ཨ་ནི་ཨིན་པས། ད་ཨ་ནི་སྦེ་འབད་འབད་ཏེ་ཁོ་ལོག་ཚུར་སྡེ་སྲིད་ཀྱི་ཁྲི་ལུ་བཞུགས་པའི་སྐབས་ལུ་ཁོ་ར་འཁྲུངས་ཡུལ་ཡར་ཏེ་ད་བོད་སྨིན་ཁྱུད་ལས་འབད་ནི་འདི་གིས་སྡེ་པ་སྨིན་ཁྱུད་པ་ཟེར་དེ་སྦེ་ཞུ་ཡི་ཟེར་མས། ཏེ་སྤྱིར་བཏང་གི་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནང་ལུ་ཧེ་མ་ནཱ་ཏེ་ཤར་ཝང་སྤ་གསུམ་གྱི་ཁ་ཐུག་ལུ་འབད་བ་ཅིན་དེ་ལས་ཏེ་བླམ་ལྷ་པ་དང་གནས་རྙིང་པ་དང་དེ་བཟུམ་སྦེ་ཤངས་འབའ་ར་བ་དང་དགེ་ལྡན་ཤིང་རྟ་པ་དང་དེ་བཟུམ་སྦེ་ལྕགས་ཟམ་པ་ལ་སོགས་པའི་གི་རིང་ལུགས་འདི་ཚུ་ད་ཏེ་ཁོང་གི་དབང་དུ་འགྱུར་ཏེ་གི་སྡོད་ནུག། ཏེ་ད་ཕར་རོགས་དཔལ་རི་ལས་ཕར་བཅད་དེ་གི་སྦེ་ཏེ་ཕར་ལས་ཕར་བཟུམ་ཅིག་འབད་བ་ཅིན་ཏེ་གཙོ་བོ་ར་ང་བཅས་ར་དུས་རབས་ཏེ་15་པའི་ནང་ལུ་ཏེ་གཏེར་སྟོན་པདྨ་གླིང་པ་བྱོན། ཏེ་གཏེར་སྟོན་པདྨ་གླིང་པ་ལས་སྦེ་འབད་ཞིནམ་ལས་ཏེ་ཐུགས་སྲས་ཟླ་བ་རྒྱལ་མཚན་ལོ། དེ་བཟུམ་སྦེ་པད་གླིང་གཉིས་པ་རྒྱལ་དབང་བསྟན་འཛིན་གྲགས་པ་ལོ། རྒྱལ་སྲས་པདྨ་འཕྲིན་ལས་ལོ། པད་གླིང་གསུམ་པ་གསུང་སྤྲུལ་ཚུལ་ཁྲིམས་རྡོ་རྗེ་ལོ། དེ་བཟུམ་སྦེ་ཏེ་རྒྱལ་སྲས་པདྨ་འཕྲིན་ལས་ཀྱི་ཡང་སྲིད་ཏེ་ད་སྒང་སྟེང་སྤྲུལ་སྐུ་ང་བཅས་ར་བསྟན་འཛིན་ལེགས་པའི་དོན་གྲུབ་ལོ་ཟེར་མི་ད་པད་གླིང་གི་ཆོས་བརྒྱུད་དང་གདུང་བརྒྱུད་ཀྱི་ཏེ་དབང་འདི་གིས་སྦེ་ད་ཧ་ལམ་ཏེ་ཡུདཔ་ཅིག་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་ད་ཁོང་གི་དབང་འདི་གིས་སྡོད་རུང་ཨིན་རུང་ཏེ་ཁོང་གིས་ཏེ་སྲིད་ཀྱི་ཕྱག་ལཱ་ག་ནི་ཡང་མ་མཛད་པར་ཏེ་ཆོས་རྐྱངམ་གཅིག་གི་སྒོ་ལས་འབད་ནི་འདི་གིས་ཏེ་ཨ་ནི་སྦེ་ཏེ་ད་གནམ་མེད་ས་མེད་ཅིག་ཏེ་ང་བཅས་ར་རྒྱལ་ཁབ་ལ་ཁྲིམས་དང་དེ་ཚུ་ཟེར་གནམ་མེད་ས་མེད་མི་སེར་ག་ནི་ཡང་མེད་པར་ཏེ་སྡོད་པའི་གི་བར་ན་ཀོ་ལུ་ཏེ་ད་ལྷག་པར་དུ་ཏེ་ང་བཅས་ར་རྒྱལ་སྲས་པདྨ་འཕྲིན་ལས་དང་དེ་བཟུམ་སྦེ་གསུང་སྤྲུལ་ཚུལ་ཁྲིམས་རྡོ་རྗེ་ལས་སྒང་སྟེང་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱི་སྐབས་ལས་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཏེ་ཁོང་ར་གནམ་མེད་ས་མེད་ཀྱི་ཐུགས་མཐུན་ཁྲིམས་གཙང་། ལྷག་པར་དུ་རྒྱལ་སྲས་པདྨ་འཕྲིན་ལས་ཀྱི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་སྤུ་ན་ཁ་རྫོང་ནང་གདན་འདྲེན་ཞུ་སྟེ་ར་ཏེ་པད་གླིང་ཆོས་འཁོར་བཞེངས་ནི་གི་རྩིས་འདི་ཚུ་ཡང་དེ་སྦེ་རྐྱབ་སྦེ་གནམ་མེད་ས་མེད་ཁོང་ར་ཐུགས་མཐུན་ཁྲིམས་གཙང་ཨིན་པས། དེ་འབད་ནི་འདི་གིས་ཏེ་ད་ཆོས་ཀྱི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད། ད་པད་གླིང་གི་ཆོས་བརྒྱུད་དང་ཏེ་གདུང་བརྒྱུད་འཛིན་མི་ཚུ་གིས་འབད་ས་ཅིག་རུང་ཁོང་ར་ཆོས་ཀྱི་འགྲོ་དོན་རྐྱངམ་གཅིག་ཏེ་བསྐྱངས་ཏེ་བཞུགསཔ་ལས་བརྟེན་ཏེ་ཏེ་སྲིད་ཀྱི་ཕྱག་ལཱ་ག་ནི་ཡང་མ་གནང་མས་པ། ད་ཨ་ནི་གི་སྐབས་འདི་ལུ་ཏེ་ད་ང་བཅས་ར་ཁོང་ར་གི་རུང་པད་གླིང་གི་གདུང་བརྒྱུད་ལེ་ཤ་འདུག། སྤྲུལ་བརྒྱུད་ལེ་ཤ་བྱོན་ནུག། ཏེ་ལྷག་པར་དུ་རྒྱལ་སྲས་པདྨ་འཕྲིན་ལས་དང་ཏེ་གསུང་སྤྲུལ་ཚུལ་ཁྲིམས་རྡོ་རྗེ་ཚུ་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ནཱ་ད་ཤར་ཝང་སྤ་གསུམ་ལུ་དེ་ལས་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་སྤྱི་ལོ་1642་ལས་ཏེ་བརྟན་ཏེ་སྦེ་བཙུགས་ཏེ་ཁོ་ར་ཆོས་ཀྱི་རྒྱལ་པོ་སྦེ་ཏེ་མངའ་གསོལ་གོ་ན་ར་ཁོང་ར་ཆ་ཁྱབ་ཆ་མཉམ་ར་ཏེ་ཞབས་སར་བཅར་ཁྲི་དང་འདི་ཚུ་ཡང་ཕུལ། ཏེ་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ། དཔལ་ལྡན་འབྲུག་པ་རིན་པོ་ཆེ་སྤྱི་གཙུག་ལུ་བཟུང་སྟེ་སྡོད་ནི་འདི་གིས་ཏེ་བཀའ་གང་གནང་དང་གསུང་ཅི་གསུང་སྒྲུབ་སྟེ་གི་དཀའ་ངལ་ག་ནི་ཡང་མ་ཐོན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེའི་གི་སྐབས་ལུ་ཏེ་ཀྲོང་གསར་དཔོན་སློབ་མི་འགྱུར་བརྟན་པ་གིས་ཏེ་ད་ཆོས་ཕྱོགས་ཀྱི་དགེ་འདུན་འདི་ཚུ་གི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མིན་ནུག། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ནཱ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐབས་ལུ་ཆོས་ལུགས་འདི་ རང་རང་སོ་སོ་གི་ཏེ་རང་མོས་དང་བསྟུན་ཏེ་གི་རང་གི་ཕ་མེས་ཀྱིས་ག་འབད་མི་འདི་འབད་ནི་མ་གཏོགས་ཅིག་པོ་ཨིན་ཅི་མིན་ཅི་ང་བཅས་ར་ཏེ་འབྲུག་པ་བཀའ་བརྒྱུད་པའི་གི་ཆོས་འབད་དགོ་པས་ག་ལུ་ཡང་བཀའ་ཡང་མ་གནང་མས། བཀའ་ཤོག་ཡང་མ་བཏང་མས། ཨིན་རུང་རྒྱལ་ཁབ་འདི་ཏེ་དཔལ་འབྲུག་པའི་གི་རྒྱལ་ཁབ་ཟེར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཅིག་སྦེ་བཟོ་སྟེ་འོང་མི་ག་ལས་ཏེ་དེ་དང་བསྟུན་ཏེ་མི་གི་ང་བཅས་ར་སྲིད་ཀྱི་ཁ་ཐུག་ལས་ཀྱི་འདི་ཏེ་ཆ་མཉམ་ར་ཏེ་རྒྱལཔོ་ཅིག་གི་མངའ་འོག་སྦེ་སྡོད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་སོ་ནུག་པ། ད་ཨ་ནི་སྦེ་འབདཝ་ད་ལུ་ཨིན་རུང་དེ་གི་སྐབས་ལུ་ཕར་ཏེ་ད་དཔལ་རི་ལ་ཕར་བྱོན་ཏེ་གི་སྦེ་ལྷག་པར་དུ་ཏེ་བུམ་ཐང་ལུ་འབད་བ་ཅིན་ཆོས་འཁོར་སྡེ་པ་ཀུན་ཐུབ་ཟེར་མི་འདི་དང་ཏེ་ཨུ་ར་གདུང་ནག་པོ་ཟེར་མི་ཚུ་ཏེ་གཅིག་ལས་གཅིག་ངར་སྦེ་ཏེ་ཡོདཔ་མ་ཚད་ད་དེ་བཟུམ་སྦེ་ཁ་ར་ཕར་ཤར་ཕྱོགས་ཀྱི་ཁ་ཐུག་ལུ་འབད་ས་ཅིག་རུང་ཏེ་ལུངམ་རེ་རེ་ནང་ལུ་རྒྱལཔོ་རེ་དེ་གི་འོག་ལུ་རྒྱལ་ཕྲན་རེ་ཏེ་ད་དེ་ཚུ་གནམ་མེད་ས་མེད་ཀྱི་ཏེ་ད་རང་རང་སོ་སོ་གི་ལུང་པ་རེ་བཅད། ཏེ་ཨ་ནི་སྦེ་ཏེ་ད་ཁྲི་རེ་ར་ཁོང་དམག་རྐྱབ། ཏེ་ཨ་ནི་སྦེ་ཏེ་སྡོད་དེ་གི་སྦེ་ཏེ་དེ་གི་སྐབས་ལུ་ང་བཅས་ར་ཏེ་ད་བུམ་ཐང་ལུ་འབད་བ་ཅིན་ཆོས་འཁོར་སྡེ་པ་ལོ་གདུང་ཨུ་ར་གདུང་ནགཔ་ལོ། ཤར་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཁ་གླིང་རྒྱལཔོ་བདེ་བ་དང་ཆང་ལོ་དཔལ་ལོ། སྐུར་སྟོད་ལུ་འབད་བ་ཅིན་ར་སའི་དཔོན་པོ་ལྷ་བུ་དར་ལོ། ཀི་གླིང་གི་དཔོན་ཆེན་དར་མ་ལོ། ཕག་གདུང་རྒྱལ་པོ་དགའ་བ་ལོ། དེ་བཟུམ་སྦེ་གཞོང་སྒར་ལུ་འབད་བ་ཅིན་སྟོང་ཕུ་རྒྱལ་པོ་ལོ། སྔ་ཚང་རྒྱལ་པོ་དར་འཇམ་ལོ། ཕྱི་ཚང་རྒྱལ་པོ་ཟླཝ་ལགས་ལོ། བང་གི་རྒྱལ་པོ་རྡོ་རྗེ་ལོ། བཀྲ་ཤིས་སྒང་ཁ་ཐུག་ལུ་འབད་བ་ཅིན་གྲོང་སྟོད་རྒྱལ་པོ་ཚེ་དབང་དང་གླང་ང་ལོ། རྐང་ལུང་རྒྱལ་པོ་ཕོ་བྲང་ལོ། མེ་ར་བླ་མ་ནག་སེང་ལོ། བཙན་སྨད་རྒྱལ་པོ་སྟོབས་ལྡན་ལོ། བཙན་ཁ་རྒྱལ་པོ་ཕོ་བྲང་ཨ་ཕྱི་དང་སངས་རྒྱས་རྒྱལ་པོ་ལོ། དེ་ལས་དོམ་ཁ་རྒྱལ་པོ་ཚེ་རིང་ལོ། སྒམ་རི་ཁ་ཐུག་ལུ་འབད་བ་ཅིན་ཏེ་སྒམ་རི་ཚོ་གསུམ་དང་ཏེ་ཨ་ནི་འདི་ཚུ་ནང་ལུ་འབད་བ་ཅིན་ཝང་སེ་ཀུམ་པ་གི་རྒྱལ་པོ་ཏེ་དེ་ལས་ཟུར་སྐྱེས་ལོ། སེ་ཀོང་ལོ། རྡོ་རྗེ་རྒྱལ་པོ་ལོ། སངས་རྒྱས་རྒྱ་མཚོ་ལོ། དེ་ལས་ནང་ར་གོང་ཐུང་པའི་གི་རྒྱལ་པོ་ནོར་བུ་ཨ་ཕྱི་ལོ། དེ་བཟུམ་སྦེ་མཁན་ཉག་ཁ་གདུང་ལོ། མང་སྡེ་རེ་ཕེ་བླ་མ་རྒྱལ་མཚན་ལོ་ཟེར་ད་ཨ་ནི་འདི་ཚུ་གིས་ད་ག་ཡང་ད་ཕར་ཤར་ཕྱོགས་ཀྱི་ལུང་པ་འདི་ཚུ་རང་རང་སོ་སོ་ད་ཕར་བཅད་དེ་གི་སྦེ་ད་ཨ་ནི་སྦེ་དབང་སྟེ་གི་སྦེ་ཏེ་སྡོད་པའི་གི་སྐབས་ཨིན་པས། ཏེ་དེ་གི་སྐབས་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་འོག་ལུ་ཚུད་མ་ཚུགས་པས། ད་ཨ་ནི་ཚུད་མ་ཚུགསཔ་ལས་བརྟེན་ཏེ་གི་ཆ་མཉམ་ར་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཏེ་ཆོས་སྲིད་དཀར་འཇམ་ཡུག་གཅིག་གི་སྒོ་ལས་ཏེ་བཟོ་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་ད་ཆོས་རྒྱལ་མི་འགྱུར་བརྟན་པ་གིས་ཏེ་དབུ་ཁྲིད་མཛད། ཏེ་ཁོ་ར་ཕར་ཀྲོང་གསར་གྱི་དཔོན་སློབ་སྦེ་བཞུགས་ཨིན་མས། དེ་ལས་ཨ་ནི་གི་སྐབས་ལུ་དེ་ལས་ཏེ་ང་བཅས་ར་ཕར་ཤར་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ག་ཅི་ལོ། ཏེ་ཕར་ད་ཆོས་རྒྱལ་མི་འགྱུར་བརྟན་པ་འདི་ཚུ་ཀྲོང་གསར་སྨོ། ཏེ་བུམ་ཐང་ལུ་ཏེ་ཁོ་ར་ཆོས་འཁོར་སྡེ་པ་དང་ཨུ་ར་གདུང་འདི་ཚུ་གིས་ཏེ་ང་བཅས་ཀྱི་བསྟན་པ་གཞི་བྱོན་ར་བཙུགས་མ་ཚུགས་པས་ཨིན་མས། ད་ཨ་ནི་སྦེ་འབད་འབད་ཏེ་དེམ་ཅིག་གི་བར་ན་ཀོ་ལུ་ཏེ་ད་ཤར་ཕྱོགས་ཀྱི་ཁ་ཐུག་ལུ་ཏེ་ལུང་ཕྱོགས་རེ་རེ་ནང་ལུ་རྒྱལཔོ་རེ་རེ། ད་རུང་དེ་གི་འོག་ལས་རྒྱལ་ཕྲན་རེ་རེ། ཨ་ནི་སྦེ་ད་ཅི་ཡར་ལས་མར་ཏེ་ཞུ་མི་གི་རྒྱལཔོ་འདྲཝ་མ་འདྲཝ་ལེ་ཤ་ཅིག་ར་འདུག་པ། ད་རྒྱལཔོ་གྱངས་ཁ་མི་ཆོད་པས་སྨོ། ད་ཨ་ནི་ཁར་ལུ་ཏེ་ཁ་གླིང་རྒྱལཔོ་བདེ་བ་དང་ཏེ་ད་འབྲུག་རྒྱལ་ཟེར་མི་འདི་གཉིསཔོ་འདི་ཏེ་མར་རྒྱ་ཡི་ལས་སྒོ་ཟེར་མར་པདྨ་དགའ་ཚལ་ད་ང་བཅས་ར་མར་ངང་ལམ་གྱི་ཁ་ཐུག་ལས་མར་འོང་ནི་མས། ཏེ་བསམ་གྲུབ་ལྗོངས་མཁར་གྱི་ཁ་ཐུག་ལས་མར། ད་ཨ་ནི་གི་ས་ཆ་གི་སྐོར་ལས་མ་འཆམ་པར་དེ་ལས་ཁོང་གཉིས་ཀྱི་བར་ན་ཀོ་ལུ་ཏེ་སྡེ་སྒྲིག་བཟོ་ནི་གི་དོན་དག་ལུ་ཏེ་ཡར་བོད་ལས་མར་བོད་གཞུང་གི་མི་སྣ་ལྡིང་དཔོན་བསྟན་སྲུང་ཟེར་མི་འདི་ཏེ་མར་ཨ་ནི་སྦེ་སྒྲིག་ཆ་བཟོ་བར་འོངམ་མས། ཏེ་སྒྲིག་ཆ་བཟོ་བར་འོངམ་ད་ལུ་ཨ་ནི་གི་སྐབས་ལུ་བར་ན་ཀོ་སྐད་སྒྱུར་འབད་མི་ལོ་ཙཱ་བ་འབད་མི་སྦེ་ཏེ་ཤར་ཕྱོགས་ཚ་སེ་གི་བླམ་རྣམ་སྲས་ཟེར། བླམ་རྣམ་སྲས་ཟེར་མི་འདི་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་ར་ཨིན། ཏེ་ཏེ་ད་མར་ད་ཐོན་འོང་ནཱ་ལས་མར། ད་ཨ་ནི་སྦེ་འབདཝ་ད་བླམ་རྣམ་སྲས་ཟེར་མི་འདི་ཏེ་ད་བར་ན་ཀོ་གི་སྐད་སྒྱུར་འབད་མི་སྦེ་ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་དེ་ལས་ཡར་བོད་ལས་མར་འོང་མི་གི་ལྡིང་དཔོན་བསྟན་སྲུང་ཟེར་མི་འདི་གནམ་མེད་ས་མེད་ཀྱི་མི་རྩུབ་སྤྱོད་ཚ་དྲགས་ཏེ་ད་ངར་དྲགས་སྦེ། དེ་ལས་བླམ་རྣམ་སྲས་དང་ཁོ་འགྲིག་མ་ཚུགས་པར་དེ་ལས་དེ་ཁོང་ར་གཉིས་ཨ་ཙི་ཙི་སྟབས་མ་བདེཝ་ཐོན་མི་གི་བར་ན་ཀོ་ལས་དེ་ལས་ཡར་ལས་མར་འོང་མི་བོད་ཀྱི་ལྡིང་དཔོན་བསྟན་སྲུང་ཟེར་མི་འདི་གིས་བླམ་རྣམ་སྲས་ཀྱི་འོག་ལུ་ཕྱག་ཞུ་མི་གྲྭ་པ་རྟོགས་ལྡན་གཉིས་བསད་དཔ་ཨིན་ཟེར་མས། ད་ཨ་ནི་རྟོགས་ལྡན་གཉིས་བསད་དཔ་ལས་བརྟེན་ཏེ་གི་སྦེ་ཏེ་བླམ་རྣམ་སྲས་ཀྱིས་དགོངསམ་ཁྲེལ་ཏེ་གི་སྦེ་ཏེ་ལྡིང་དཔོན་བསྟན་སྲུང་ཟེར་མི་འདི་གི་ཕོཝ་གུ་ལུ་སྒྲོ་བཟུམ་རྐྱབ་སྦེ་སྦེ། ཏེ་སྒྲོ་བཟུམ་རྐྱབ་མ་པ་ཤི་ནི་འདི་ཤི་མ་ཚུགས་པར་ཏེ་ཁོ་ར་གིས་ཕར་སྒྲོ་བཟུམ་རྐྱབ་བཞག་སྦེ་སྦེ་ད་འབདན་ལཱ་འབད་ད་ཡི། ད་ཕར་སྡོད་པ་ཅིན་ལཱ་ཁག་འོང་མནོ། ཏེ་སྒྲོ་བཟུམ་རྐྱབ་བཞག་སྦེ་སྦེ་ལྡིང་དཔོན་འདི་གུ་ལུ་ད་ཤི་སོང་འོང་མནོ། ཏེ་ཕར་ལས་ཚུར་ཁོ་ར་འདྲོག་པའི་ཤུགས་ཀྱིས་བྱོག་འོང་སྟེ་གི་སྦེ་ཏེ་ཀྲོང་གསར་དཔོན་སློབ་ཏེ་མི་འགྱུར་བརྟན་པ་ལུ་ཏེ་མགུ་ཏོ་ཞུ་སྟེ་གི་སྦེ་ཏེ་སྡོད་སྡོདཔ་ཨིན་པས། ད་ཨ་ནི་ཏེ་ལོག་ཤུལ་ཤུལ་ང་བཅས་ར་ཕར་ཤར་ཕྱོགས་ཀྱི་ཁ་ཐུག་ལུ་ཏེ་དཔལ་ལྡན་འབྲུག་པའི་གི་བསྟན་པ་ཨ་ནེམ་ཅིག་དར་རྒྱས་བཏང་ཚུགས་མི་འདི་ཏེ་ད་བླམ་རྣམ་སྲས་ཀྱི་བཀའ་དྲིན་མེན་པ་ཅིག། ད་ཨ་ནི་སྦེ་འབདཝ་ད་ལུ་དེ་ལས་སྤྱིར་བཏང་གི་བླམ་རྣམ་སྲས་ཟེར་མི་འདི་ཧེ་མ་ཡབ་བསྟན་པའི་ཉི་མའི་གི་ཟུར་སྲས། ཏེ་ཡབ་བསྟན་པའི་ཉི་མ་ཁོ་རའི་གི་ཟུར་སྲས་ཅིག་ཡོདཔ་མས། དྲང་སྦེ་ཚུད་ཚུདཔ། ཏེ་བོད་ལུ་འཁྲུངས་མི་ཐུགས་དམ་པད་དཀར་ཟེར་མི་འདི་ད་ཨ་ནི་གདུལ་བྱ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ཕར་ལས་མར་སྦེ་ཏེ་ང་བཅས་ར་ཕར་ཤར་ཕྱོགས་ཀྱི་ཁ་ཐུག་ལུ་བྱོནམ་ད་ད་ཨ་ནཱ་ལས་ཏེ་ད་གསང་ཡུམ་ཅིག་བཞེས་སྦེ་སྦེ་ད་ཨ་ནཱ་ལས་བླམ་རྣམ་སྲས་འཁྲུངས་འཁྲུངསམ་ཨིན་པས། ཏེ་བླམ་རྣམ་སྲས་འཁྲུངས་ཏེ་ཤར་ཕྱོགས་ཚ་སེ་གི་བླམ་སྦེ་སྦེ་ ཏེ་ཁོ་ཨ་ནཱ་ལུ་ཨ་ནི་སྦེ་མཛད་དེ་བཞུགས་བཞུགསཔ་མས། ད་ཨ་ནི་འབདཝ་ད་ལུ་ཏེ་ཨ་ནི་ལས་སྦེ་ལོག་ཤུལ་ཤུལ་